དྲི་བ་དྲུག་པ་གི་ཐད་ཁར་ལྷོདཔ་ད་ལུ་བར་དོ་ཀྲོང་གི་ཆེ་བསྟོད་ཅན་གྱི་འཐུས་མི་གིས་སྦེ་ཞབས་ཏོག་བློན་པོ་ལུ་དྲི་བ་ཅིག་ཡོད་པའི་ཞུ་བ་འདུག། ཡོད་ཅི་ཏེ་དྲི་བ་དེ་བཀོད་ད་ལགས། ལགས་སོ་ལགས། བཀའ་དྲིན་ཆེ། ད་ངེ་གི་དྲི་བ་འདི་ཏེ་མི་རྗེ་ཞབས་ཏོག་བློན་པོ་ལུ་ཏེ་ང་བཅས་ར་གི་རྒྱལ་ཡོངས་ཀྱི་ལམ་གྱི་འཆར་གཞི་ཨམ་ནང་ཏེ་ཚུད་དེ་ཡོད་པའི་གི་ཏེ་མོང་སྒར་དང་ཏེ་གཞལམ་སྒང་གི་སྦུག་ན་ཏེ་ཨ་ནི་ལམ་མཐུད་ནི་གི་སྐོར་ལས་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ཡང་ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་གཞལམ་སྒང་རྫོང་ཁག་ནང་ཡོད་པའི་གི་ཏེ་ཁོམ་ཤར་གཡུས་ཚན་ཏེ་བར་དོ་རྒེད་འོག་ལས་བརྒྱུད་དེ་འབདཝ་ད་ཏེ་མོང་སྒར་གྱི་རྒེད་འོག་ས་ལམ་བི་ནང་ས་ལམ་བི་ལས་འཐོན་ཏེ་འབདཝ་ད་ཝ་མ་ལས་བརྒྱུད་དེ་ཏེ་ལམ་འདི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ཡང་ཏེ་རྫོང་ཁག་གཉིས་ཀྱི་དོན་ལས་ཨིན་ན་ཟེར་བ་ཅིན་ཏེ་མོང་སྒར་དང་གཞལམ་སྒང་རྫོང་ཁག་གི་དོན་ལས་ཨིན་ན་ཟེར་བ་ཅིན་དེ་ཡང་མེན་ཟེར་ཞུ་ནི་སྦེ་ཨིན་ལགས། དེ་ཡང་ཏེ་རྒྱལ་ཡོངས་ལུ་ཕན་པའི་གི་ཤར་ཕྱོགས་རྫོང་ཁག་དྲུག་ལུ་ཕན་པའི་གི་ལམ་འདི་འདི་ནང་ལས་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཡང་ག་དེ་སྦེ་སྨོ་ཟེར་བ་ཅིན་ཏེ་གྱང་ཁ་ཐུག་འབད་བ་ཅིན་ཏེ་གནམ་དགུན་ནང་འབད་བ་ཅིན་ཏེ་ཁྲིམས་ཤིང་ལ་ལས་ཏེ་ཁཝ་གིས་བཅད་དེ་ཏེ་ལམ་འགྲོ་འགྲུལ་འཐབ་མ་ཚུགས་པར་ཏེ་ཤར་ཕྱོགས་དང་ནུབ་ཕྱོགས་ཀྱི་ཁ་ཐུག་ཏེ་ལམ་འགྲོ་འགྲུལ་འཐབ་མ་ཚུགས་པར་ཏེ་དཀའ་ངལ་ག་དེ་སྦེ་ཐོན་དོ་ག་ཏེ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་བྱཱར་འབད་བ་ཅིན་ཏེ་ད་རུང་གནམ་ལས་དྲག་ལས་ཏེ་ལམ་ཆད་འབདཝ་ད་ཏེ་དེ་ནང་ལས་སྟབས་བདེཝ་མ་བདེཝ་ག་དེ་སྦེ་ཐོན་དོ་ག། ཏེ་མར་ལྷོ་ཁ་ཐུག་འབད་བ་ཅིན་ཏེ་པན་སྦང་ལས་བརྒྱུད་དེ་ཏེ་ངང་ལམ་ལས་བརྒྱུད་དེ་འབད་བ་ཅིན་ཏེ་དེ་ནང་ཏེ་ནད་ཡམས་ཀྱི་རྐྱེན་ངན་རེ་ཐོན་ཏེ་འགྲོ་འགྲུལ་བཀག་དམ་རེ་འབད་འབདཝ་ད་ཏེ་ཤར་ཕྱོགས་དང་ནུབ་ཕྱོགས་ཀྱི་ཁ་ཐུག་ཏེ་འགྲོ་འགྲུལ་འཐབ་མ་ཚུགས་པར་ཏེ་དཀའ་ངལ་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ད་ཁོམ་ཤར་ལས་འབདཝ་ད་ཏེ་ཕར་ཕུམ་ཆུང་ལས་ཏེ་ཀི་ལོ་མི་ཊར་3་མ་ལམ་ཅིག་ཏེ་ལམ་ཏེ་ས་གནས་གཞུང་གི་ཁ་ཐུག་ལས་ཏེ་གཞུང་གི་གནང་སྦྱིན་ལས་འབདཝ་ད་ཨ་ནི་སྦེ་སེལ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་ཏེ་ཕར་ཝ་མ་ལས་འབད་བ་ཅིན་ཏེ་ཝ་མ་གི་ལས་འབདཝ་ད་ཏེ་ཁོམ་ཤར་གྱི་ཁ་ཐུག་ཏེ་ཀི་ལོ་མི་ཊར་10་དེམ་ཅིག་ཏེ་འགོ་ཐོག་གི་ཏེ་ཨ་ནི་སྦེ་བཅད་ནུག་ཟེར་ཞུ་ནི་སྦེ་ཨིན་ལགས། མི་རྗེ་ཞབས་ཏོག་བློན་པོ་ཡང་ཏེ་གཞུང་གི་ཁ་ཐུག་ལས་ཡང་ཏེ་གསོལ་རིམ་སྒྲིག་སྟེ་ར་ཏེ་ཞབས་ཏོག་སྦེ་ར་ཏེ་འདི་ནང་བྱོན་འབདཝ་ད་ཏེ་གཟིགས་སྐོར་ཡང་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ལྟོ་མི་རྗེ་བློན་ཆེན་གྱིས་ཡང་ཏེ་འདི་ཁག་ཆེཝ་ཨིན་ཟེར་ཏེ་ནཱ་ཚོགས་ཁང་ནང་གསུངམ་ད་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཤར་ཕྱོགས་དང་ནུབ་ཕྱོགས་ཁ་ཐུག་དབུས་ཕྱོགས་ལྷོ་ཕྱོགས་ག་ར་མཐུད་ནི་གི་ལམ་འདི་ཏེ་གདམ་ཁ་ཅན་གྱི་ལམ་ཅིག་ཨིན་པས། འདི་འཆར་གཞི་ད་ལྟོ་གི་འཆར་ལོ་ནང་ཏེ་2022་དང་ཏེ་23་ལུ་ཏེ་གདམ་ཁ་སྒྲིག་སྟེ་ཏེ་གསོལ་རིམ་སྒྲིག་སྟེ་ཏེ་ག་དེ་སྦེ་འཆར་གཞི་བརྩམས་ཏེ་ཡོད་ག་ཚོགས་མང་ལུ་ཞུ་དགོ་པའི་གི་ཞུ་བ་ཨིན་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ཏེ་དྲི་བ་འདི་ཐད་ཀར་དུ་ཞབས་ཏོག་བློན་པོ་ལུ་ཨིན་པས། ང་ར་ཤེས་ཤེསཔ་འདི་ཡོདཔ་ཅིག་དྲི་བ་ཁག་ཐེངས་གཉིས་པ་འདི་ཁྱོད་ར་ཐོན་དོ་བཟུམ་ཅིག་ཡོད་ནི། བློན་པོ་གི་ཧོངས་ལས་འདི་གི་ལན་ཅིག་ལགས། ལགས་སོ། བཀའ་དྲིན་ཆེ་མི་རྗེ། ཏེ་ལོག་ཅི་ལོག་ཅི་ནཱ་གསུང་གྲོས་གནང་དགོ་མི་འདི་ཏེ་ཁག་ཆེ་བའི་གཏམ་འདི་ཏེ་ཡང་བསྐྱར་ཐོན་དགོ་མི་འདི་ཏེ་དེ་སྦེ་ཨིན་པས་ཞུ་ནི་ལགས། ཏེ་ད་ང་བཅས་རའི་ད་རེས་སྤྱིར་འཛམ་བུ་གླིང་འདི་ནང་ལུ་རྒྱལ་ཁབ་ཡར་རྒྱས་ཅིག་འགྱོ་དགོ་པ་ཅིན་གཞི་རྟེན་གཙོ་བོ་འདི་ད་སྐྱེལ་འདྲེན་གྱི་ལས་སྣ་འདི་ཏེ་ཡར་འཕར་གཏང་དགོ་ཟེར་དེ་སྦེ་འདུག་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་ཅི་ནཱ་མི་རྗེ་བློན་ཆེན་གྱིས་ཚོགས་མང་ལུ་ཏེ་ཞུ་གནང་སྟེ་སྐྱེལ་འདྲེན་གྱི་ལས་སྣ་གི་སྦུག་ན་ལས་ང་བཅས་འབྲུག་རྒྱལ་ཁབ་ཀྱི་ས་འདི་ད་ས་ཆ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ས་ཐོག་ཁ་ལས་ཕར་འགྱོ་མི་གི་སྣུམ་འཁོར་གྱི་ལམ་ལུ་བརྟེན་དགོ་མི་འདི་བརྒྱ་ཆ་95་ཨིན་པས་ཟེར་དེ་སྦེ་ཐོན་ཏེ་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ཀྱི་ལམ་ལུ་གཙོ་ཆེ་ཤོས་ཅིག་ཏེ་ང་བཅས་ཀྱིས་བརྟེན་དགོ་མི་འདི་ཏེ་དེ་ལས་བརྟེན་ཏེ་གིས་སྦེ་ཏེ་རྒྱལ་ཁབ་དཔལ་འབྱོར་གོང་འཕེལ་ཡར་རྒྱས་འགྱོ་དགོ་པ་ཅིན་ཏེ་གཞི་རྩ་འདི་ཏེ་དེ་ལས་ར་བརྟེན་དགོ་པས་ཟེར་ཏེ་འཆར་གཞི་དེ་སྦེ་བརྩམས་ཏེ་གིས་རོགས་ཧེ་མ་འཆར་གཞི་དེ་སྦེ་བརྩམས་ཏེ་གིས་འདུག། ད་ལྟོ་ང་བཅས་ཀྱིས་འབད་དེ་འབད་ཞུ་རུང་ང་བཅས་གཞུང་གིས་འབད་དེ་འབད་ཞུ་རུང་ཏེ་འདི་ནང་ལུ་ཏེ་ད་ལྷག་མ་ཤེས་མ་ཉུངམ་ཅིག་ང་བཅས་ཀྱིས་ཕྱག་ཞུ་སྟེ་ར་ཡོད་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་ཅི་མི་རྗེ་བློན་ཆེན་གྱིས་ཚོགས་མང་ལུ་ཏེ་ཞུ་དོ་བཟུམ་སྦེ་ང་ལོག་སྟེ་སྦེ་ཞུ། ཏེ་ད་ལམ་རྫོང་ཁག་དང་རྫོང་ཁག་རྒེད་འོག་དང་རྒེད་འོག་མཐུད་མི་གི་ཧ་ལམ་བརྒྱད་དགུ་དེ་ཅིག་ར་ཏེ་ང་བཅས་ཀྱིས་གསརཔ་ཏེ་དེ་སྦེ་འཆར་གཞི་བརྩམས་ཏེ་གིས་ཡོད་ཞུ་ནི་ལགས། ད་ད་རེས་སྐབས་སུ་བབས་པའི་གི་ལམ་ཁོམ་ཤར་དང་ཝ་མ་གི་ལམ་བཟུམ་འབད་བ་ཅིན་ཁོམ་ཤར་ཝ་མ་ཟེར་ཏེ་སྐད་རྐྱབ་ཅི་རྐྱབ་ཅི་ར་ལོ་བཅུ་ཕྲག་དེ་ཅིག་ཡར་སོ་ནུག། ཏེ་ཨིན་དེ་འབད་ཞུ་རུང་ཏེ་ད་ས་གནས་འདི་ནང་ལས་ཕར་ཚར་ཅིག་ཏེ་ང་བཅས་རྐང་སྟོང་འགྱོ་སྟེ་གིས་སྦེ་བལྟཝ་ད་ལུ་ཏེ་རོགས་མི་སེར་གྱིས་གསུང་མི་འདི་ཏེ་ད་ཐད་རི་བ་རི་བདེན་པས། ཏེ་ལམ་གནམ་མེད་ས་མེད་ཁག་ཆེ། ད་རེས་བཟུམ་ཅིག་འབད་བ་ཅིན་མོང་སྒར་དང་ཐིམ་ཕུག་གི་བར་ན་ལུ་འགྲོ་འགྲུལ་འབད་དགོ་པ་ཅིན་ལམ་རིགས་གསུམ་ཡོད་ཞུ་ནི་ལགས། ཨ་ནི་ལམ་འདི་མཐུད་ཚར་བའི་སྒང་ལས་ལམ་རིགས་ལྔ་འགྱོ་འོང་ཟེར། ལམ་ལྔ་ཏེ་ ས་གོ་ལྔ་ནང་ལས་ཕར་ཏེ་འགྲོ་འགྲུལ་འབད་ནི་གི་གོ་སྐབས་ཅིག་ཐོབ་ནི་མས་ཟེར། ཐབས་ཅིག་འབད་བ་ཅིན་ཏེ་ད་ཁོམ་ཤར་དང་ཝང་མ་གི་ལམ་འདི་ད་ཕར་མོང་སྒར་ལས་འབད་བ་ཅིན་གླིང་མི་ཐང་མར་ཁྲི་ཐང་པའི་གི་རྒྱུད་ལས་བརྒྱུད་དེ་གི་སྦེ་འབྲོག་སར་ལས་བརྒྱུད་དེ་གི་སྦེ་ཏེ་ད་སི་ལམ་པའི་ཝང་མ་བརྒྱུད་དེ་གི་སྦེ་ཏེ་ད་ཁོམ་ཤར་ཐོན། ཁོམ་ཤར་ལས་ཏེ་ད་དི་ག་ལ་བརྒྱུད་དེ་གི་སྦེ་རིང་དི་པའི་བརྒྱུད་དེ་གི་སྦེ་མར་འོག་ལས་ཏིང་ཏིང་པའི་ལས་ཐོན་འོང་ནི་ཨིན་ན། ཁོམ་ཤར་ལུ་ལྷོད་ཞིནམ་ལས་ཏེ་ཐེ་རང་ཐོན་ཏེ་གི་སྦེ་ཉིམ་གཤོང་ཐོན་ཏེ་གི་སྦེ་བུ་ལི་ཐོན་ཏེ་གི་སྦེ་འོང་ནི་ཨིན་ན། ཏེ་ཨ་ནི་བཟུམ་གྱི་གོ་སྐབས་འདུག་ཞུ་ནི་ལགས། ཨ་ནི་འབདཝ་ད་ཨ་ནི་ལམ་འདི་ཏེ་གནམ་མེད་ས་མེད་ཁག་ཆེ་མནོ་སྟེ་གི་སྦེ་ད་རིས་ང་བཅས་ཀྱིས་ཧ་ལམ་ཀི་ལོ་མི་ཊར་30་དེ་ཅིག་ཡོད་མི་འདི་ཏེ་ང་བཅས་ཀྱིས་རྩ་འགེངས་ཏེ་གི་སྦེ་ཏེ་འདི་ནང་ལུ་ཏེ་ཧ་ལམ་ཏེ་བརྒྱ་ཆ་50་ཏེ་ད་རིས་ནཱ་འཐུས་མི་ཁོ་ར་གིས་དམངས་ཁ་ལུ་ཏེ་ཞུ་གནང་དོ་བཟུམ་སྦེ་ཏེ་བརྒྱ་ཆ་50་ང་བཅས་ཀྱིས་ཏེ་བཟོ་སྟེ་ར་ཡོད། ཏེ་ཧེ་མ་ཏེ་ད་འགོ་མ་བཙུགས་ཏེ་མཇུག་བསྡུ་ནི་གི་ཏེ་དུས་ཚོད་ཅིག་མིན་འདུག་པ་ལགས། ཏེ་འགོ་བཙུགས་ཞིནམ་ལས་མཇུག་བསྡུ་ནི་དུས་ཚོད་ཅིག་འདི་ཐོན་ར་ལྷོད་འོང་། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་མགྱོགས་པ་ར་ཏེ་ལམ་འདི་ཏེ་ཁག་ཆེ་མནོ་སྟེ་དེ་བ་ག་དགའ་བ་ཏེ་དྲགཔ་སྦེ་ད་རིས་ཨ་ནི་ལམ་འདི་ཁག་ཆེ་ཟེར་ཏེ་ང་གིས་བཤད་ནི་གི་གོ་སྐབས་ཅིག་ཐོབ་ཅི་ཞུ་ནི་ལགས། ད་རིས་སྐབས་ཅིག་དྲོ་པ་ཆུ་ཚོད་2་ལུ་ཏེ་ད་བརྒྱུད་འཕྲིན་ཅིག་འོང་པ་ཅིན་ཏེ་རྣམ་གླིང་གི་བྱག་འདི་བོ་ལོག་ཡར་སོ་ནུག། ཏེ་ད་མགྱོགས་པ་སེལ་དགོ་པས་ཟེར་མི་གི་ཏེ་བརྒྱུད་འཕྲིན་འོང་མས་ཞུ་ནི་ལགས་དྲོ་པ། ད་ཨ་ནི་འབདཝ་ད་ལུ་ཏེ་དྲོ་པ་སྒྲོམ་བཟའ་ལས་བཅད་དེ་གི་སྦེ་ཕྱི་རུ་གི་ཚོགས་ཚུན་ཚོད་ང་ཨ་ནི་ཏེ་འགོ་འདྲེན་འཐབ་སྟེ་གི་སྦེ་ཏེ་མི་སེར་འདི་ཚུ་ལུ་ཏེ་ད་ཨ་ནི་མི་འབད་དགོཔ་ད་ལུ་ཨ་ནི་ལམ་འདི་ཁག་ཆེ་ཟེར་སྦེ་ཏེ་དགའ་བ་ལྷགཔ་སྦེ་ཏེ་ང་གིས་བཤད་ནི་གི་གོ་སྐབས་ཐོབ་ཅི། ད་ཨ་ནི་འབདཝ་ད་ལུ་ཏེ་འདི་ནང་ལུ་ང་བཅས་ཀྱིས་རྩ་འགེངས་ཏེ་གི་སྦེ་མི་རྗེ་བློན་ཆེན་ལུ་ཡང་ནས་ཡང་དུ་ཏེ་ད་ཞུ་སྟེ་གི་སྦེ་ཏེ་དེ་བཟུམ་སྦེ་ཏེ་ང་ར་ལྟོ་ཚང་ག་ར་ལུ་ཞུ་སྟེ་གི་སྦེ་ཨ་ནི་ལམ་འདི་ཁག་ཆེཝ་རྩིས་སྦེ་ར་ཏེ་ང་བཅས་ཀྱིས་རྩིས་ཏེ་ཡོད། ཏེ་མགྱོགས་པ་ར་ང་བཅས་ཨ་ནི་ལམ་འདི་ཏེ་མཐུད་ནི་གི་ཨ་ནི་ལམ་འདི་མཐུད་ད་པ་ཅིན་ཏེ་ད་གཙང་པ་རྫོང་ནི་ཟེར་རུང་དེམ་ཅིག་ཨིན་པས། ཏེ་དེ་བཟུམ་སྦེ་ང་བཅས་བཀྲ་ཤིས་སྒང་དང་གཙང་པ་རྫོང་མཁར་གྱི་བར་ན་ལུ་ཡང་ཏེ་ང་བཅས་ཀྱིས་འཕྲང་ལམ་བཏོན་དོ། དར་དཀར་ན་དང་དཀར་མེ་ཆུ་གི་བར་ན་ལུ་ཡང་ང་བཅས་ཀྱིས་མཐུད་ཚར་ཡི། ཏེ་ད་བསམ་རང་ཇོ་མོ་གཙང་ཁ་འདི་ཚུ་ག་ར་མཐུད་ཚར་ཡི། ཏེ་དེ་བཟུམ་སྦེ་ང་བཅས་ཀྱིས་མར་བསམ་རྩེ་དང་ཧཱ་རྡོ་རོ་ཁ་དང་ཧཱ་འདི་ཚུ་ག་ར་ང་བཅས་ཀྱིས་ཏེ་ད་འཆར་གཞི་བརྩམས་ཏེ་ར་ཡོད། འདི་ཚུ་ག་ར་ཏེ་ད་ཏེ་མང་མི་སྒང་ལས་ཏེ་ཨ་ཙི་རེ་ཨ་ཙི་རེ་ཏེ་དུས་ཚོད་འགོར་མས། ཨིན་དེ་འབད་ཅི་རུང་ཐུགས་ཀྱིས་བཟོད་པ་བཞེས་གནང་། ཏེ་འགོ་བཙུགས་ཞིནམ་ལས་མགྱོགས་པ་ར་མཇུག་བསྡུ་ནི་གི་ཏེ་རེ་བ་འདི་ང་བཅས་ཡོད་ཟེར་ཞུ་ནི་ལགས། ལགས་སོ། ཏེ་བཀའ་དྲིན་ཆེ་ཞུ་ནི་ལགས།